སྐུ་གཟུགས་བཟང་པོ། ང་བཅས་ནཱ་མར་ལུ་དམིགས་བསལ་གྱིས་ཏེ་ད་ད་རིས་དོན་ཚན་ཁག་ཆེ་ཏོག་ཏོ་ཅིག་ཐོན་སོངམ་ལས་བརྟེན་ཏེ་གིས་སྦེ་ང་བཅས་ནཱ་མར་ལུ་དོན་ཚན་འདི་ནཱ་མར་གྲོས་བསྡུར་འབད་དེ་སྦེ་ཕུལ་ནི་འབདཝ་ད་མ་པ་དོན་ཚན་འདི་ཁ་ཙ་ཕྱི་རུ་ང་བཅས་ཀྱིས་གྲོས་བསྡུར་འབད་ཡི། ཨིན་རུང་འབད་ཞུ་རུང་དེ་གི་འཕྲོ་མཐུད་དེ་སྦེ་ཏེ་ལག་ལེན་འཐབ་ནི་འདི་ད་རིས་ལས་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་སྦེ་ཏེ་ད་དེ་ཚུ་ང་བཅས་ཀྱིས་ནཱ་མར་ལུ་ཚར་གཅིག་བཙལ་ཏེ་སྦེ་ལས་རིམ་བཟུམ་ཚུ་ལུ་ཕུལ་ནི། ད་མ་གཞི་གི་ད་རིས་ད་ལྟོ་གི་དུས་ཚོད་འདི་ང་བཅས་ཀྱིས་ཨ་ནི་གློག་བརྙན་འདི་ཚུ་ཏེ་ད་ང་བཅས་ར་ཐུགས་ཨོམ་ཉལ་ཏེ་སྦེ་བཞུགས་མི་ཚུ་གི་དོན་ལུ་གློག་བརྙན་འདི་ཚུ་ཕུལ་ནི་གི་དུས་ཚོད་ཨིན། དེ་འབད་ཞུ་རུང་ཏེ་གནས་སྟངས་ཁག་ཆེ་དང་འཁྲིལ་ཏེ་འབདཝ་ད་གློག་བརྙན་འདི་ཨ་ཙི་ཙི་ཕར་ཕུད་རྐྱབ་དགོ་པས་ཨ་ཟེར་ཏེ་གློག་བརྙན་གཟིགས་ནི་གི་ཐུགས་འདོད་ཡོད་མི་ཚུ་གིས་ཆུ་ཚོད་11དང་སྐར་མ་30ལུ་ཏེ་ད་གློག་བརྙན་འདི་གཟིགས་ཚུགས་ཞུ་ནི་ལགས། ད་དེ་ཁར་ལུ་གཟིགས་སྦེ་ག་ར་ཅིག་ཏོག་ཏོ་དྲི་ཁ་འབད་བ་ཅིན་ང་བཅས་ཀྱིས་ཏེ་ང་བཅས་ར་འགྲུལ་བསྐྱོད་བཀག་དམ་གྱི་དུས་ཚོད་ནང་ལུ་ཏེ་ད་ལས་བྱེད་ཚོགས་ཆུང་དང་གཞུང་གི་ཁ་ཐུག་ལས་འབད་ཞིནམ་ལས་ཐབས་ཤེས་སྟོན་ཞིནམ་ལས་ང་བཅས་ར་གི་བཟའ་འཐུང་འདི་ཚུ་མཁོ་སྒྲུབ་འབད་ནི་འབད་རུང་འདྲ། དེ་ལས་ཚོང་འབྲེལ་འཐབ་ནི་ཚུ་རུང་ཚོང་དང་འདི་ཚུ་ཉོ་ཚོང་འཆམ་འཆམ་རེ་རྐྱབ་ནི་གི་དོན་ལུ་ཏེ་ད་ས་གོ་འདི་ཚུ་ངོས་འཛིན་འབད་ས་གོ་ངོས་འཛིན་འབད་དེ་ཡོད་མི་འདི་ནང་ཕར་ལུ་མི་འདི་ཚུ་འགྱོ་ཆོགཔ་མ་ཆོགཔ་ག་དེ་སྦེ་ཡོདཔ་ཨིན་ན། འགྱོ་ཐངས་ཀྱི་ལམ་ལུགས་ག་དེ་སྦེ་ཨིན་ན། ག་ཅི་ལུ་གཞི་བཞག་སྟེ་སྦེ་འགྱོ་དགོཔ་ཨིན་ན། དེ་ཅིག་ཁ་ཙ་ཕྱི་རུ་གསལ་ཕུལ་མི་འདི་གུ་འཕྲོ་མཐུད་དེ་སྦེ་ཏེ་ད་རིས་ང་བཅས་ད་མར་འདི་གསལ་ཏེ་སྦེ་ཕུལ་ནི་འབད་དོ་ཞུ་གེ་ལགས། དེ་གི་དོན་ལུ་ལས་འབྲེལ་ཚོགས་ཆུང་གི་ནང་ལས་ད་འཐུས་མི་ཟེར་ཞུ་རུང་ར་ད་བཀྲ་ཤིས་དཔལ་འབྱོར་ནཱ་ལུ་བྱོན་ཏེ་བཀའ་དྲིན་ཆེ་ཞུ་གེ་ལགས། ད་ཁ་ཙ་ཕྱི་རུ་གུ་ལས་སྦེ་འཕྲོ་མཐུད་དེ་སྦེ་ཞུ་དགོ་མས། ད་ཁ་ཙ་ང་བཅས་ཀྱི་གྲོས་བསྡུར་འདི་ག་ཅི་གུ་ལས་མཇུག་བསྡུ་དགོ་ཞུ་བ་ཅིན་ད་ཨ་ནི་ཀཱཌ་ཟེར་ཏེ་ཤོག་བྱང་བཀྲམ་ནི་འདི་ད་ལས་འགོ་བཙུགས་ནི་སྦེ་ཁ་ཙ་དེ་སྦེ་བཟོ་བཞག་ཡོདཔ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་དུས་ཅི་འགོ་བཙུགས་ཏེ་ཡོད་ག་མེད་ག་ད་དེ་གི་ཕྱག་ལཱ་ཅིག་ག་ཏེ་ལྷོད་དེ་ཡོད་ག་གསུང་གནང་སོང་ཅིག། ལགས་སོ། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ག་ནི་བ་ཏེ་ཁག་ཆེ་བའི་གི་ལས་སྣ་ཅིག་ང་བཅས་ལས་བྱེད་ཚོགས་ཆུང་གི་འོག་ལས་སྦེ་ཏེ་བརྩམས་ཏེ་གིས་སྦེ་ཏེ་ནཱ་ལས་མར་གྲ་སྒྲིག་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ། ཏེ་དེ་གི་སྐོར་ལས་མ་ཞུ་བའི་ཧེ་མ་རྒྱབ་ཁུངས་དུམ་གྲ་ཅིག་ཞུ་རོགས་ཅིག་འབད་བ་ཅིན་མ་གཞི་གི་ང་བཅས་ར་མི་སེར་ཡོངས་ཀྱིས་མཁྱེན། ཏེ་ཨིན་རུང་ཡང་ད་རིས་ཀྱི་ལས་སྣ་འདི་མི་དབང་མངའ་བདག་རིན་པོ་ཆེ་གི་ཏེ་དབུ་ཁྲིད་བཟང་མི་གི་འོག་ལུ་སྦེ་ཏེ་ཉིན་ནུབ་མེད་པར་འདས་པའི་གི་ཉིནམ་གསུམ་ལུ་མི་དབང་མངའ་བདག་རིན་པོ་ཆེ་ཏེ་སྐུ་དངོས་སུ་ལས་བྱེད་ཚོགས་ཆུང་དང་མཉམ་གཅིག་བཞུགས་ཏེ་གིས་སྦེ་ཏེ་ང་བཅས་ཀྱི་ཐིམ་ཕུག་ཁྲོམ་ཏེ་ཐིམ་ཕུག་ཁྲོམ་སྡེ་དང་ཏེ་ཉེ་འདབས་ཀྱི་ས་གོ་ཡར་བྱང་ཁ་ཐུག་ལུ་འབད་བ་ཅིན་ཏེ་ཀ་ཝང་རྒེད་འོག་ཨིན་མས། ཏེ་མར་ལྷོ་ཁ་ཐུག་ལུ་འབད་བ་ཅིན་ཏེ་བྱང་རྒེད་འོག་གཉིས་ནང་ཡོད་མི་གི་ཏེ་ས་གོ་ནང་བཞུགས་མི་གི་མི་སེར་འདི་ཚུ་གི་དོན་ལས་ད་ལྟོ་ནད་ཡམས་ལས་བརྟེན་མི་གི་སྟབས་མ་བདེཝ་ཐོན་མི་ཚུ་ག་དེ་དྲག་དྲག་ཏེ་སེལ་ནི་གི་དོན་ལས་བཀའ་གནང་ཡོདཔ་ལས་ཏེ་མ་གཞི་ཁ་ཙ་ལུ་ང་བཅས་ལས་བྱེད་ཚོགས་ཆུང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱབ་ཁུངས་གཙོ་བོ་ར་ད་རེས་ཀྱི་ནད་ཡམས་ཀྱི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཐོན་མི་འདི་ཚུ་ལུ་ཏེ་སྟབས་བདེ་ཏོག་ཏོ་བཟོ་ནི་གི་ཏེ་མི་དབང་མངའ་བདག་རིན་པོ་ཆེ་ལས་ཏེ་བཀའ་ཕེབས། ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་བཞུགས་ཏེ་གིས་སྦེ་ཏེ་བརྩམས་ཡོད་མི་གི་ལས་རིམ་འདི་ང་བཅས་ཀྱིས་ནཱ་ལས་མར་མདོར་བསྡུས་སུ་ཅིག་སྦེ་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ནི་ད་བརྩམས་ཏེ་ཡོད་པའི་གྲས་ལས་ད་མ་པ་དེ་བཟུམ་གྱི་ས་གོ་ནང་ཕར་ལུ་ཏེ་ཉོ་ཚོང་རྐྱབ་ནི་དང་ཚོང་ཁང་སྒོ་ཕྱེ་ནི་འདི་གཟའ་མིག་དམར་ལས་ཨིན་ཟེར་ཁ་ཙ་ལས་གསལ་བསྒྲགས་འབད་ཡི་ལགས། ཏེ་རྒྱབ་ཁུངས་ཀྱི་མ་པ་ལགས་ཁ་ཙ་ལས་ར་ཞུ་སྟེ་དེ་བཟུམ་སྦེ་ད་ནཱ་ཕར་ལུ་ད་ལས་རིམ་བརྩམས་ཏེ་ཡོད་པའི་གྲས་ལས་དང་པ་ར་ད་ནི་ཤོག་གུ་བཀྲམ་སྤེལ་འབད་ནི་འདི་ད་ལས་འགོ་བཙུགས་དོ་བ་སྨོ་ཤིག་ལགས། ལགས། ད་ཀཱཌ་ཟེར་སླབ་མི་འདི་བཀྲམ་སྤེལ་འབད་ནི་ད་ལས་འགོ་བཙུགས་དོ། ཨ་ནི་འབདཝ་ལས་བརྟེན་ཏེ་སྦེ་དེ་ཅིག་གསུང་གནང་ཚུགས་པ་ཅིན་ད་འདི་ད་འགོ་བཙུགས་ཏེ་སྦེ་ག་དེམ་ཅིག་ག་ལྷོད་ཅི་ག་ད་ཚུན་ཚོད་ཀྱི་ད་ང་བཅས་ཀྱི་ཨ་རྟག་ར་ཨཔ་ཌེཊ་སླབ་མི་དུས་ཐུང་གི་སྙན་ཞུ་འབད་དོ་བ་ལགས། ཨ་ནི་ཅིག། ལགས། ད་སྤྱིར་བཏང་ད་ང་བཅས་ར་ཐིམ་ཕུག་ཁྲོམ་སྡེ་དང་ཏེ་ཉེ་འདབས་ལུ་བཞུགས་མི་གི་མི་སེར་ཚུ་ལུ་ཞུ་དགོ་མི་འདི་ད་ཅི་ཨིང་སྐད་ནང་ལུ་ཞུ་དོ་བཟུམ་སྦེ་ཁྲོམ་སྡེ་གི་ས་གོ་འདི་དང་ཏེ་ཉེ་འདབས་ཀྱི་ས་གོ་འདི་ཚུ་ང་བཅས་ཀྱིས་ས་གོ་བགོ་བཀྲམ་འབད་དེ་གིས་སྦེ་ཧ་ལམ་ས་གོ་རང་རང་ས་ཏེ་ཁལ་གཅིག་ལྔ་དེ་ཅིག་ལུ་ཏེ་བགོ་བཀྲམ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཡར་བྱང་ཁ་ཐུག་ལས་འགོ་བཙུགས་མི་འདི་གིས་མར་ཆོས་རྒྱུགས་བྱང་རྒེད་འོག་འདི་ཚུ་ག་ར་ནི་ནང་བརྡབ་སྟེ་གིས་སྦེ་ཏེ་ས་གོ་ཁལ་གཅིག་ལྔ་ལུ་བགོ་བཀྲམ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་ས་གོ་བགོ་བཀྲམ་འབད་ཚར་བའི་གི་མཐའ་མ་ལུ་ཏེ་ད་ནད་ཡམས་འདི་གི་སྐབས་ལུ་ཏེ་ཨིང་སྐད་ནང་འབད་བ་ཅིན་COVID-19 lockdown movement pass ཟེར་མི་འདི་ལགས། ད་ང་བཅས་རྫོང་ཁ་ནང་ལུ་ཞུ་དོ་ཅིག་འབད་བ་ཅིན་འགྲུལ་བསྐྱོད་ཀོ་བིཌ་19འགྲུལ་བསྐྱོད་བཀག་དམ་འགྲོ་འགྲུལ་གྱི་ཆོག་ཐམ་འདི་ཏེ་ད་རིས་དྲོ་པ་ཆུ་ཚོད་10ལས་སྦེ་ཏེ་ང་བཅས་ཀྱི་མི་སེར་འདི་ཚུ་ལུ་ཏེ་བགོ་བཀྲམ་འབད་ནི་གི་གྲ་སྒྲིག་ཚུགས་ཏེ་གིས་སྦེ་ཏེ་བདེ་སྲུངཔ་གི་འོག་ལུ་སྦེ་ཏེ་ང་བཅས་ར་ཁྲོམ་སྡེ་གི་འཐུས་མི་ཏེ་མི་སྡེ་ཚོགས་པ་ག་ར་མཉམ་འབྲེལ་གྱི་ཐོག་ལས་སྦེ་ཆོག་ཐམ་འདི་བགོ་བཀྲམ་འབད་ནི་འདི་དྲོ་པ་ཆུ་ཚོད་10ལས་ཏེ་འགོ་བཙུགས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནི་ད་ཅི་དོ་རུང་ཆོག་ཐམ་འདི་ཡོད་པའི་འབདཝ་ད་ལུ་ཏེ་ད་ཅི་ང་བཅས་ཀྱིས་ཁ་ཙ་ཕྱི་རུ་ང་བཅས་ཀྱིས་ལས་རིམ་ཚུ་འགོ་འདྲེན་འཐབ་ཚརཝ་ད་ལུ་ང་བཅས་ར་ལས་རིམ་གཟིགས་ཚརཝ་ཅིག་རུང་ལ་ལུ་ཅིག་གིས་ཏེ་ཚ་གྱང་འོང་ག་ཡང་མི་ཤེས། ཏེ་ད་ཨ་ནི་སྦེ་བཀོད་དེ་འབདཝ་ད་ད་ཆོག་ཐམ་ཐོབ་སྟེ་འབད་རུང་ཏེ་ཁོང་སྣུམ་འཁོར་བདའ་སྟེ་འགྱོ་ཐབས་མི་ཆོག་པས་སྨོ་ཤིག་ལགས། ལགས། ད་འགྱོ་ཐབས་མ་ཆོགཔ་ལས་བརྟེན་ཏེ་གིས་སྦེ་ཚོང་ཁང་ནང་ལུ་ཏེ་ས་ཐག་རིང་ས་ལུ་ཨ་ཙི་ཐག་རིང་ས་ལུ་འགྲོ་འགྲུལ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཆོག་ཐམ་འདི་འབག་སྟེ་གིས་སྦེ་ཏེ་འགྱོ་ནི་ནང་ལུ་གདོང་ལེན་འབྱུང་ནི་མས། ཏེ་ཆོག་ཐམ་ཐོབ་སྟེ་འབད་རུང་ཁོང་དགོ་པའི་མཁོ་སྒྲུབ་འདི་ཚུ་འབད་ནི་ནང་ལུ་ཉེན་ཁ་འོང་ནི་མས་ཟེར། ཏེ་འོ་འདི་སྣུམ་འཁོར་དང་དེ་ལས་དེ་བཟུམ་ང་བཅས་ར་ཏེ་ད་ རྐང་འཁོར་སྨོ་ཤིག་ལགས། ཏེ་ད་སའི་ཀལ་བའི་སི་ཀལ་མེན་ཚུ་བཏང་སྟེ་སྦེ་འགྱོ་ནི་གི་འོས་འབབ་སྦེ་ག་དེ་ཡོད་ག་ཟེར་བའི་དོགས་པ་དང་བསམ་འཆར་བཀོད་མི་རེ་འདུག། དེ་ཅིག་ཆ་ནཱ་བུ་གི་ཏེ་འགྲོ་འགྲུལ་བཀག་དམ་གྱི་ཏེ་ཁྲིམས་བསྡུར་ནང་ལུ་ག་དེ་སྦེ་ཚུད་དེ་ཡོད་ག་ཅིག། ད་སྤྱིར་བཏང་ང་བཅས་ར་གི་ཏེ་མི་སེར་ཐིམ་ཕུག་ཁྲོམ་སྡེ་ནང་འཁོད་ནང་ལུ་ཏེ་བཞུགས་མི་གི་མཁྱེན་དགོཔ་འདི་ལགས། ད་ལྟོ་གི་ཆོག་ཐམ་འདི་ཏེ་འབད་བ་ཅིན་ཞབས་སྟོང་སྦེ་ཏེ་རང་རང་སོ་གི་ས་གོ་འདི་ངོས་འཛིན་འབད་ཞིནམ་ལས་ཏེ་ཞབས་སྟོང་སྦེ་བྱོན་དགོ་པའི་གི་ཏེ་ཆོག་ཐམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་ད་རུང་འདི་ནང་ལུ་ཏེ་ཁ་སྐོང་དུམ་གྲ་ཅིག་ཞུ་དགོ་མི་འདི་ང་བཅས་ར་གི་ས་གོ་45ངོས་འཛིན་འབད་མི་ནང་ལུ་རང་རང་སོ་གི་ས་གོ་ནང་ལུ་ད་དཔྱེ་འབད་བ་ཅིན་ད་མར་བ་བི་ས་ལས་འགོ་བཙུགས་པ་ཅིན་ཏེ་བ་བི་ས་གི་ས་གནས་འདི་ནང་ལུ་ཏེ་ས་གོ་གསུམ་ནང་ལུ་སྦེ་ཏེ་ངོས་འཛིན་འབད་དེ་གི་ཡོད་ཟེར་ཞུ་ནི་སྦེ། ཏེ་བ་བི་ས་ལམ་ལྟག་ལུ་བ་བི་ས་ལམ་འོག་ལུ་ཏེ་མར་གསར་པའི་ཐང་ལུ་ཟེར་ཏེ་ཨ་ནི་བཟུམ་ས་གོ་གསུམ་སྦེ་ངོས་འཛིན་འབད་དེ་ཡོདཔ་ལས་བརྟེན་ཏེ་གི་སྦེ་རང་རང་སོ་གི་ས་གོ་ད་བ་བི་ས་ལམ་ལྟག་འབད་བ་ཅིན་བ་བི་ས་ལམ་ལྟག་གི་དོན་ལུ་ཏེ་ང་བཅས་ཀྱི་ཆོག་ཐམ་ཏེ་ཨིང་སྐད་ནང་འབད་བ་ཅིན་ཀཱཌ་ཟེར་ཞུཝ་མས། ཏེ་ཀཱཌ་ཅིག་ཏེ་སོ་སོ་སྦེ་བཟོ་སྟེ་གི་སྦེ་ཏེ་རང་གི་ས་གོ་ནང་མ་གཏོགས་ཏེ་དོ་རུང་བ་བི་ས་ལྟག་བཞུགས་མི་གི་མི་སེར་འདི་ཚུ་གིས་ཏེ་མར་བ་བི་ས་འོག་ལུ་བྱོན་མ་ཆོག་པའི་གི་ཏེ་ཨ་ནི་ཅིག་འདི་ནང་ལུ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ། ད་དུམ་གྲ་ཅིག་ད་ལྟོ་ཆོག་ཐམ་འདི་གི་སྐོར་ལས་ཏེ་ཞུ་འདྲཝ་ཅིག་འབད་བ་ཅིན་ད་ཆོག་ཐམ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཆོག་ཐམ་འདི་གི་ཏེ་གདོང་དེབ་འདི་ནང་ལུ་ཏེ་ག་ཅི་བཀོད་དེ་གི་ཡོདཔ་སྨོ་ཟེར་བ་ཅིན་ཆོག་ཐམ་འདི་གི་གདོང་དེབ་འདི་ནང་ལུ་ད་ཧེ་མ་ར་ཚོགས་གཞི་འདི་གིས་སྦེ་ཏེ་ས་གོ་ག་ཏེ་ནང་བཞུགས་པའི་ནང་ནི་ངེས་པར་དུ་ཏེ་འདི་ནང་ལུ་མཁྱེན་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་འབད་བ་ཅིན་ད་ང་བཅས་ཀྱི་སུ་པར་ཛོན་དང་ཏེ་ཛོན་ཟེར་གཉིས་ཁ་ཙ་ཞུ་ཡི་སྨོ་ལགས། ཏེ་ད་རེས་ནཱ་ལུ་སྨོ་འཕྲོ་མཐུད་དེ་ཞུ་དགོ་པས། ད་ནཱ་ཚོགས་གཞི་ཧོནམ་སྦེ་ཡོད་མི་འདི་ཏེ་ནི་སུ་པར་ཛོན་ཏེ་ས་གོ་ཆེ་བ་འདི་གི་ཚོགས་གཞི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་སུ་པར་ཛོན་འདི་ནང་ལུ་ཏེ་གལ་སྲིད་ག་དེམ་ཅིག་སྦེ་ཛོན་གཉིས་ད་དཔྱེ་འབད་བ་ཅིན་ད་ང་བཅས་ར་ནོར་འཛིན་གྱི་ས་གོ་འདི་ཞུ་འདྲཝ་ཅིག་འབད་བ་ཅིན་ཏེ་ནོར་འཛིན་འདི་ནང་ལུ་ཏེ་ནོར་འཛིན་གྱི་ས་གོ་འདི་སུ་པར་ཛོན་འདི་ནང་ལུ་ཚོགས་གཞི་འདི་ཧོནམ་སྦེ་ཨིན་ལགས། ཏེ་ད་འདི་ནང་ལུ་ས་གོ་གཉིས་སྦེ་བགོ་བཀྲམ་འབད་དགོཔ་ལས་བརྟེན་ཏེ་གི་སྦེ་ནོར་འཛིན་ལྟག་དང་ཏེ་ནོར་འཛིན་འོག་ཟེར་ཏེ་གཉིས་སྦེ་བཟོ་སྟེ་ཡོདཔ་ད་ལུ་ཏེ་འདི་གཉིས་ག་དེ་སྦེ་ཁ་ཕྱེ་ཚུགསཔ་སྨོ་ཟེར་བ་ཅིན་ཏེ་ཚོགས་གཞི་ཧོནམ་སྦེ་ཡོད་མི་འདི་གིས་ནོར་འཛིན་གྱི་སུ་པར་ཛོན་ནང་ཨིན་ཟེར་ནི་གི་ངོས་འཛིན་འབད་ཚུགསཔ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་ད་ནཱ་ལས་ཕར་དོ་རུང་ཚོགས་གཞི་གཅིག་གི་ཁ་ཐུག་ལུ་ཏེ་དམརཔོ་ཆུང་ཀུ་ཅིག་དང་ཏེ་གཅིག་གི་ཁ་ཐུག་ལུ་སེརཔོ་ཆུང་ཀུ་ཅིག་སྦེ་ཡོད་མི་འདི་གིས་ཏེ་ཡར་ཚོགས་གཞི་ས་གོ་ནོར་འཛིན་ལྟག་ཨིན་ན་ཏེ་ནོར་འཛིན་འོག་ཨིན་ན་ཏེ་འདི་གཉིས་ཀྱིས་དྭངས་འཕྲོས་འཕྲོས་སྦེ་འཁྱོལ་ཚུགསཔ་ཟེར་ཞུ་ནི་སྦེ་ཨིན། ད་གལ་སྲིད་ག་དེམ་ཅིག་སྦེ་ད་ང་བཅས་ར་གི་ཆོག་ཐམ་འདི་བསྣམས་ཏེ་གི་སྦེ་ཏེ་བྱོནམ་ད་ལུ་ཏེ་ད་ཕར་ལས་ང་བཅས་ར་གི་ལྟ་རྟོག་འབད་མི་གི་ཏེ་བདེ་སྲུངཔ་འདི་གིས་བལྟཝ་ཅིན་ད་ཨ་ནི་འདི་ནོར་འཛིན་གྱི་འདེམས་ཁོངས་ནང་ཨིན་ནོར་འཛིན་གྱི་ས་གོ་ནང་ཨིན་པས། ཏེ་དེ་ནང་དེ་གཉིས་ལས་ནོར་འཛིན་ལྟག་གི་ཏེ་ས་གོ་ནང་ཨིན་མས་ཟེར་ངེས་པར་དུ་མཁྱེན་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ད་དོ་རུང་གདོང་དེབ་འདི་ནང་ལུ་ཏེ་ང་བཅས་ཀྱིས་འདི་ནང་ལུ་མར་ག་ཅི་བཀོད་དེ་གི་ཡོདཔ་སྨོ་ཟེར་བ་ཅིན་ང་བཅས་ར་གིས་ད་ཉོབ་ས་རྐྱབ་ནི་འབད་རུང་འདྲ་དེ་ལས་དོ་རུང་ཁམས་སངས་བྱོན་ནི་གི་སྦེ་ཏེ་འདི་ནང་ལུ་འབད་ཆོགཔ་འདི་ཉོབ་ས་རྐྱབ་ནི་འདི་དང་ཏེ་ཁམས་སངས་བྱོན་ནི་གཉིས་ལས་བརྒལ་མི་ཆོག་ཟེར་ཞུ་ནི་སྦེ་རང་གི་ས་གོ་ནང་ལུ། ཏེ་ནི་དུས་ཚོད་ནམ་བྱོན་དགོཔ་ཨིན་ན་ཏེ་ནི་དྭངས་འཕྲོས་འཕྲོས་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ། ད་དཔྱེ་འབད་བ་ཅིན་ཏེ་ནི་ནང་ལུ་དྲོ་པ་ཉི་མ་ཕྱི་རུ་ཟེར་དུས་ཚོད་གསུམ་སྦེ་བགོ་བཀྲམ་འབད་དེ་གི་ཡོད་ལགས། ད་ཨིང་སྐད་ནང་འབད་བ་ཅིན་དྲོ་པ་འདི་འབད་བ་ཅིན་ཏེ་ང་བཅས་ཀྱིས་ཨེམ་ཟེར་བཙུགས་པས་ལགས། ཏེ་དུས་ཚོད་ཀྱི་ནི་ནང་ལས་ཕར་ཏེ་མོར་ནིང་འདི་འབད་བ་ཅིན་དུས་ཚོད་འདི་ཆུ་ཚོད་8ལས་ཆུ་ཚོད་11ཟེར་མི་འདི་འདི་ནང་ལུ་དྭངས་འཕྲོས་འཕྲོས་སྦེ་བཀོད་དེ་གི་ཡོད་ཟེར་ཞུ་ནི་སྦེ། ད་གལ་སྲིད་ག་དེམ་ཅིག་སྦེ་ང་བཅས་ཨ་ནི་ཆོག་ཐམ་འབག་མི་འདི་ལགས་ཏེ་མར་ཕྱི་ཁར་ཐོནམ་ཅིག་ཏེ་བདེ་སྲུངཔ་འདི་གིས་ནི་ནང་ཨིན་མས་ཟེར་བ་ཅིན་ཏེ་ཨ་ནཱ་གི་ཀིའུ་ཨར་ཀོཌ་ནང་ཡོད་མི་འདི་གིས་ཏེ་སི་ཀེན་འབད་སྦེ་དེ་ལས་རང་རང་སོ་གི་ཚོང་ཁང་ནང་ལུ་ཏེ་ཉོབ་ས་རྐྱབ་པར་བྱོན་བཏུབ་ཟེར་ཞུ་ནི་སྦེ། དེ་ལས་ཕར་ནཱ་ཆོག་ཐམ་འདི་གིས་ཏེ་ང་བཅས་ར་གི་རྒྱབ་ཤོག་ནང་ལུ་འབད་བ་ཅིན་ད་རང་རང་སོ་གི་ས་གོ་ད་ནོར་འཛིན་ལྟག་འབད་བ་ཅིན་ཏེ་ནོར་འཛིན་ལྟག་གི་ས་གོ་འདི་ནི་ནང་ལུ་དྭངས་འཕྲོས་འཕྲོས་སྦེ་ཏེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ། ཏེ་ནི་ནང་ལུ་བཀོད་མཚམས་འདི་ཏེ་བཀོད་མཚམས་འདི་འབད་བ་ཅིན་ཏེ་སྟབས་བདེ་ཏོག་ཏོ་སྦེ་ཏེ་ནོར་འཛིན་ལྟག་འདི་འབད་བ་ཅིན་ཏེ་མར་ང་བཅས་ར་ནོར་འཛིན་ལམ་གྱི་ལས་འགོ་བཙུགས་མི་འདི་གིས་ཏེ་ཡར་བདེ་བུམ་ལམ་ཚུན་ཚོད་ཀྱི་ཏེ་ནང་འཁོད་ནང་ལུ་འཁོད་མི་གི་ས་གོ་འདི་ནོར་འཛིན་ལྟག་སྦེ་ངོས་འཛིན་འབད་ལགས། ཏེ་ནོར་འཛིན་འོག་འདི་འབད་བ་ཅིན་ནོར་འཛིན་ལམ་དང་ཏེ་མར་འོང་ཆུ་ཚུན་ཚོད་ཀྱི་ཡོད་མི་འདི་ཏེ་ནོར་འཛིན་ལམ་འོག་ཟེར་འབད་ཞིནམ་ལས་ཏེ་ཨ་ནི་གི་རང་གི་ས་གོ་ནང་ཡོད་མི་འདི་ལྟག་གི་ནང་འོག་བྱོན་མི་ཆོག། འོག་གི་འདི་ལྟག་ནང་ལུ་བྱོན་མི་ཆོག་པའི་ཁར་ལུ་དོ་རུང་ནི་ནང་ལུ་ཉེན་སྲུང་དང་ལྡན་མི་གི་ཅ་ལ་ཏེ་ཕྱི་ཁར་བྱོནམ་ད་ལུ་ཏེ་ག་ཅི་འཛོལ་དགོཔ་ཨིན་ན་ཟེར་མི་སེར་ལུ་དྲན་གསོ་བཟུམ་སྦེ་ཏེ་ནི་ནང་ལས་མར་ཁག་གསུམ་དེ་ཅིག་ཏེ་ནི་ནང་ལས་མར་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ལགས། གཅིག་འདི་ཁ་རས་བཞེས་ནི་གི་ཏེ་གཅིག་འདི་ང་བཅས་ར་བར་ན་ལུ་ཏེ་ཕིཊ་6གི་ས་སྟོང་བཞག་ནི་གི་ལགས། ཏེ་ཉོབ་ས་རྐྱབ་པར་བྱོན་ཏེ་གི་སྦེ་འདི་འབད་རུང་ཏེ་ཁམས་སངས་བྱོན་ཏེ་གི་སྦེ་འདི་འབད་རུང་ ཁག་ཆེ་ཤོས་ཅིག་འདི་ཏེ་མར་ཉོ་ཚོང་རྐྱབ་པར་བྱོན་ཏེ་ཚོང་ཁང་ནང་ལུ་མ་འཛུལ་གྱི་ཧེ་མ་ལུ་ཏེ་ང་བཅས་ར་ཕྱག་བསིལ། ཚོང་ཁང་ནང་ལུ་ཐོནམ་ད་ལུ་ཕྱག་བསིལ་དགོཔ། དེ་ལས་ཁག་ཆེ་ཤོས་ཅིག་འདི་ཏེ་མི་ངོམ་གཅིག་གིས་ཏེ་བཟའ་ཚང་འདི་ནང་ལུ་ཏེ་ང་བཅས་ར་གིས་ཆོག་ཐམ་རེ་རེ་ཕུལ་ནི་འདི་གིས་ཏེ་མི་ངོམ་གཅིག་གིས་ཏེ་ཆོག་ཐམ་གཅིག་ལས་བརྒལ་ཏེ་ནི་ནང་དྲགཔ་འདི་གིས་བྱོན་མི་ཆོག་ཟེར་མི་འདི་མདོར་བསྡུས་སུ་ཅིག་སྦེ་ཞུ་བཞག་གེ་ལགས། ལགས། ཨ་ནི་འབདཝ་ད་ད་ས་གོ་ད་ཆོག་ཐམ་གྱི་ཚོས་གཞི་ར་ཏེ་སོ་སོ་སྦེ་ཡར་སོང་པ་ཅིན་གནམ་མེད་ས་མེད་ཏེ་ད་ངོས་འཛིན་འབད་ནི་ནང་འཇམ་ནི་མས། དེ་འབདཝ་ད་ལགས་ད་ལྟོ་ནཱ་གིས་ང་བཅས་ལས་རིམ་གཟིགས་མི་ཚུ་ལུ་སྤྱན་འབུལ་ཕུལ་དོ་བཟུམ་སྦེ་ཞིནམ་ལས་ད་ནོར་འཛིན་ལམ་ལྟག་དང་འོག་གི་གཉིས་ཀྱི་བར་ན་འབདཝ་ད་ལུ་ཏེ་ལྟག་དང་འོག་གི་འདི་ཏེ་ད་ཆོག་ཐམ་གྱི་ཚོས་གཞི་འདི་གཅིག་པའི་ཁར་ལུ་ཟུར་ཁ་ལས་མར་ལུ་གི་ཐིག་ཁྲ་འདི་ཨ་ཙི་ཙི་མ་འདྲཝ་རྐྱངམ་ཅིག་མས། ཨ་ནི་འབདཝ་ད་ལུ་ལྟག་དང་འོག་གི་འདི་གིས་བདེ་ཏོག་ཏོ་འདི་སྦེ་སོར་ཏེ་སྦེ་ཡར་སོང་འགྱོ་ཅི་འབད་བ་ཅིན་འདི་ཚུ་ལུ་ག་དེ་སྦེ་བདའ་ཚུགས་ནི་གི་ཡོདཔ་སྦེ་ག་ཟེར་བ་ཅིན་བཅད་མཚམས་འདི་ཨ་ནི་ལྟོ་འགྱོ་ཅི་ལ་དང་ལུང་གི་བཅད་དེ་མིན་ནུག་སྨོ་ཤིག་ལགས། ཏེ་ད་ས་གོ་ཆུང་ཀུ་ཅིག་ལས་བརྒལ་ཏེ་བཅད་མཚམས་བཟོ་བཟོཝ་མིན་ནུག་པ་ལགས། ད་ཨ་ནི་འབདཝ་ད་ལུ་ཨ་ཙི་རེ་ད་རུང་ཁོང་གིས་བདེ་ཏོག་འབད་ཞིནམ་ལས་ཡར་གྱི་མི་འདི་ཚུ་གིས་ཤོག་འཛིན་འདི་མར་འོག་ལུ་འདི་ལུ་སྤྲོད། འོག་གི་འདི་ཡར་སྤྲོད། ཏེ་བཅད་མཚམས་ཆུང་ཀུ་ཅིག་འབདཝ་ད་ལུ་ཡང་ཅིན་ཕམ་སྤུན་ཆ་ཚུ་ལྟག་གི་ནང་འདི་འོག་གི་ནང་སྡོད་དོ་འོང་ག་མི་ཤེས། འོག་གི་འདི་ལྟག་གི་ནང་སྡོད་དོ་འོང་མས། ཨ་ཙི་རེ་འགྱོ་བའི་ཤུལ་ཁར་ཕྱད་འགྱོ་ནི་གི་དོན་ལུ་ད་ཨ་ནི་ཆོག་ཐམ་རེ་སོར་ཏེ་སྦེ་འགྱོ་ནི་ཉེན་ཁ་ཡང་འདུག་པ་ལགས། ལགས། ད་ད་ལྟོ་ཏེ་མ་གཞི་གི་ང་བཅས་ར་གི་ལས་བྱེད་ཚོགས་ཆུང་དང་ཏེ་ནི་ནང་ལུ་ཁས་བླངས་འབད་མི་གི་བདེ་སྲུངཔ་དེ་ལས་ཁྲོམ་སྡེ་གི་འཐུས་མི་ཏེ་མི་སྡེ་ཚོགས་པ་འདི་ཚུ་གི་ཁ་ཐུག་ལས་ག་དེ་དྲག་དྲག་ཏེ་ང་བཅས་ར་གི་ཆོག་ཐམ་འདི་རང་རང་སོའི་ས་གོ་ནང་ལུ་མ་འཛོལ་བར་སྦེ་ཏེ་སྤྲོད་ནི་གི་འདི་ང་བཅས་ཀྱིས་གནམ་མེད་ས་མེད་ནི་ནང་ལུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། བརྩོན་ཤུགས་བསྐྱེད་པའི་གི་ཁར་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཆོག་ཐམ་འདི་ནང་ལུ་ཏེ་QR ཀོཌ་ཅིག་ཡོད་ནི་འདི་གིས། ལགས། ཏེ་ཨ་ནི་QR ཀོཌ་འདི་གིས་ལམ་ལྟག་བཞུགས་མི་ཨིན་ན་ཏེ་ལམ་འོག་བཞུགས་མི་ཨིན་ན་འདི་གིས་ངེས་པར་དུ་ཏེ་ང་བཅས་ཀྱིས་ངོས་འཛིན་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཕར་བགོ་བཀྲམ་འབདཝ་ད་ལུ་ཏེ་བགོ་བཀྲམ་འབདཝ་ད་ལུ་ཏེ་ཆོག་ཐམ་འདི་ཨ་ཙི་རེ་ཏེ་ཡར་གྱི་འདི་མར་འོག་ལུ་ཕུལ། ད་འོག་གི་འདི་ཡར་ལྟག་ལུ་ཕུལ་ཏེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་གི་ཊོལ་ཕི་རི་ནམ་བར་10010་10ནང་ལུ་ཏེ་དེ་འཕྲོ་ལས་ར་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ཏེ་ང་བཅས་ཀྱིས་ནི་ནང་གི་ཆོག་ཐམ་འདི་ལོག་སྟེ་གིས་ཏེ་བསྒྱུར་བཅོས་འབད་དེ་གིས་སྦེ་ཏེ་ཕུལ་ནི་གི་གོ་སྐབས་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་དོ་རུང་གཅིག་འདི་ཏེ་ད་མ་གཞི་གི་ནཱ་གིས་གསུང་ཡང་གསུངས་ཏེ་ཏེ་ང་བཅས་ར་གི་བཅད་མཚམས་འདི་ཚུ་ལ་དང་ལུང་གིས་བཅད་དེ་གིས་སྦེ་མེད་དེ་འབད་དེ་འབད་རུང་ཏེ་ད་ངེས་པར་དུ་ད་དྭངས་གསལ་གྱི་ཐོག་ལས་སྦེ་ཏེ་ལམ་ཡང་ན་ལམ་ཡང་ན་ཆུ་ཏེ་ཡང་ན་ལུང་ཆུང་ཀུ་ར་ཡོད་པ་ཅིན་ཏེ་ནི་གི་དྭངས་འཕྲོས་འཕྲོས་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ནི་ནང་ལུ་ང་བཅས་ཀྱིས་ནངས་པ་གནངས་ཚེ་ལྟ་རྟོག་འབད་མི་ཡང་ཏེ་བདེ་སྲུངཔ་གི་ཁ་ཐུག་ལས་སྦེ་ག་ཏེ་དང་ག་ཏེ་བཞག་དགོཔ་ཨིན་ན་ཏེ་ང་བཅས་ར་གི་ཆོག་ཐམ་འདི་བཀྲམ་སྤེལ་འབད་ཚར་ནི་ལས་ཏེ་ནི་ཡང་ལས་རིམ་སྒྲིག་པའི་གི་ཁར་ལུ་གལ་སྲིད་ག་དེམ་ཅིག་སྦེ་ང་བཅས་ར་མི་སེར་གྱིས་ཏེ་ཡར་ལྟག་ལུ་བཞུགས་མི་གི་མི་སེར་དང་མར་འོག་ལུ་བཞུགས་མི་གི་མི་སེར་གྱིས་ཤེས་ཅི་མཐོང་ཅི་ར་ནི་ནང་ལུ་ཆོག་ཐམ་འདི་བརྗེ་སོར་འབད་དཔ་འདྲཝ་ཅིག་འབད་བ་ཅིན་ཏེ་ནི་ང་བཅས་ར་གི་ཁྲིམས་ལུགས་དང་མཐུན་ཏེ་གིས་སྦེ་ཏེ་ནི་ནང་ལག་ལེན་འཐབ་འོང་ཟེར་ཏེ་ཨ་ནི་སྦེ་ཞུ་ནི་སྦེ་ཨིན་ལགས། ཏེ་མི་སེར་ཡོངས་ལུ་ཆོག་ཐམ་འདི་ང་བཅས་ཀྱི་ཧོངས་ཏོ་ལས་ཕུལཝ་ད་ལུ་ཏེ་འཛོལ་སོང་པ་ཅིན་ནཱ་གསུངས་ཏེ་གིས་སྦེ་བཀའ་དྲིན་བསྐྱང་གནང་། ཏེ་རང་གི་ནང་འཁོད་ལུ་ཏེ་ཡར་དང་མར་བཞུགས་མི་གི་བཟའ་ཚང་ཨིན་རུང་འདྲ་ཁྱིམ་ཚང་ཨིན་རུང་འདྲ་ཏེ་ནི་སོར་ཏེ་གིས་སྦེ་ཏེ་རྩ་ལས་འཛེམ་མ་གནང་ཟེར་ང་བཅས་ཧོངས་ཏོ་ལས་ཏེ་ནཱ་གསོལ་འདེབས་འདྲཝ་ཅིག་སྦེ་ཞུ་ནི་སྦེ་ཨིན་ལགས། ལགས། ད་སོར་ཏེ་སྦེ་མ་འགྱོ་སྟེ་འབད་རུང་ད་ཨ་ནི་ཁྲིམས་ལུགས་འདི་ཏེ་ཧིང་སངས་ས་སྦེ་ར་ཞུ་དགོཔ་འདི་ཁག་ཆེ། ག་ཅི་ད་སོར་ཏེ་སྦེ་མ་འགྱོ་སྟེ་འབད་རུང་ད་ས་གོ་ཅིག་ནང་གི་ཨིན་མས་པ་སྨོ་ཤིག་ལགས། ད་ནོར་འཛིན་ལམ་ཡར་ལྟག་དང་འོག་འབདཝ་ད་ལྟག་གི་ཏེ་ཤོག་འཛིན་འདི་ཚུ་འབག་ཞིནམ་ལས་གཅིག་གཅིག་གི་ཁྱིམ་ནང་འགྱོ་ནི་གི་ཉེན་ཁ་ཡང་འདུག་པ་ལགས། ག་ཅི་ཟེར་བ་ཅིན་ད་རུང་ས་གོ་འདི་ནང་ལུ་དཔེར་ན་སྒོ་ལམ་ཉུང་ད་ར་དེ་ལས་གཅིག་གཅིག་ལུ་འབྲེལ་བ་འཐབ་ནི་འཇམ་མས་སྨོ་ཤིག་ལགས། ད་ང་དང་ནཱ་ཁྱིམ་ཚང་འབད་བ་ཅིན་ཏེ་ང་ཤོག་འཛིན་འདི་ད་ནཱ་དང་ངེའི་ཚོས་གཞི་ཅོག་ར་འཐདཔ་སྦེ་ཚོས་གཞི་ཅོག་ར་འཐདཔ་ད་ར་ང་གིས་ཚོང་ཁང་ནང་མེན་པར་ཞིནམ་ལས་ཁྱོད་ཀྱི་ཁྱིམ་ནང་འགྱོ། ཏེ་ད་ག་ཅི་འབད་ནི་ར་ཨ་ཙི་རེ་འབད་དེ་སྦེ་ལོག་ལོག་ནི་ཉེན་ཁ་འདུག་པ། དེ་ཚུ་ཅིག་འོས་འབབ་དང་དེ་ཚུ་ག་དེ་སྦེ་གཟིགསཔ་མས་ལགས་ནཱ་འབདཝ་ད། ལགས། ད་སྤྱིར་བཏང་ད་རུང་ང་བཅས་ར་མི་སེར་ཡོངས་ལུ་ཏེ་འདི་ནང་འདི་ཉིད་ལས་ཏེ་ནཱ་ཁྲོམ་སྡེ་ནང་ལུ་ཁྲོམ་སྡེ་དང་ཁྲོམ་སྡེ་གི་ཉེ་འདབས་ནང་གི་བཞུགས་མི་གི་མི་སེར་ཡོངས་ལུ་ཏེ་ཞུ་དགོ་མི་འདི་ར་གཅིག་ད་གལ་སྲིད་ག་དེམ་ཅིག་སྦེ་ཏེ་ཤེས་ཅི་མཐོང་ཅི་ར་ཁྲིམས་འགལ་གྱི་ཐོག་ལས་སྦེ་ཏེ་ཕྱག་ལཱ་མཛད་ད་པ་ཅིན་ད་རུང་ནཱ་ང་བཅས་ར་གིས་ཏེ་སྒྲིག་གཞི་བཟོ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྒྲིག་གཞི་གཅིག་འདི་ཏེ་དང་པམ་གྱི་ནང་ལུ་འདི་ཏེ་ང་བཅས་ཀྱིས་ནི་ནང་ལུ་ཉེན་བརྡ་ཅིག་ཕུལ་ནི་ཨིན་ལགས། ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ར་གི་ཆོག་ཐམ་ཡོད་མི་ཅིག་གིས་ཚོང་ཁང་ནང་བྱོན། ཏེ་ཚོང་ཁང་ནང་ལས་ལོག་བྱོནམ་ད་ཡང་ཅིན་རང་གི་སྤུན་ཆ་ཏེ་ཡང་ཅིན་རང་གི་ལྟ་རྟོག་ས་གི་ཁྱིམ་ནང་ཡར་སོངམ་བྱོན་ཏེ་གིས་སྦེ་ཏེ་ང་བཅས་ལྟ་རྟོག་འབད་མི་ཚུ་གིས་བདའ་ཚུགས་པ་ཅིན་ཏེ་འགོ་དང་པམ་འདི་ནང་ལུ་ང་བཅས་ཀྱིས་ཉེན་བརྡ་ཅིག་ཕུལ་ནི་ལགས། ཏེ་གཉིས་པམ་འདི་ནང་ལུ་འདི་ཏེ་ང་བཅས་ཀྱིས་ནཱ་ལས་མར་གྱི་ཆོག་ཐམ་འདི་ཏེ་ལོག་སྟེ་གིས་ཏེ་འདི་ནང་ལུ་པན་ཅིག་འབད་འབད་ཏེ་ང་བཅས་ཀྱིས་ལོག་སྟེ་གིས་ལས་བྱེད་ཚོགས་ཆུང་གི་ཧོངས་ཏོ་ལས་སྦེ་ཏེ་ནི་ལོག་སྟེ་ཡར་ལོག་སྟེ་བཞེས་ནི་ཟེར་ཞུ་ནི་སྦེ་ཨིན་ལགས། ད་རུང་དེ་ལུ་ཡང་མ་གནས་པར་ཆོག་ཐམ་མེད་པའི་ཁར་ལུ་ཏེ་ག་དེམ་ཅིག་སྦེ་ད་རུང་མར་ས་གོ་ནང་ལས་ཕར་ཚོང་ཁང་ཨིན་རུང་འདྲ་ཏེ་ང་བཅས་ར་གི་ཏེ་ད་ཞབས་ཏོག་སྦེ་ཏེ་ལུས་སྦྱོང་འབད་བར་བྱོན་སོངམ་འདྲཝ་ཅིག་འབད་བ་ཅིན་ཏེ་ནི་ཁྲིམས་འགལ་གྱི་ད་ཏེ་ང་བཅས་ར་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ཏེ་ཨ་ནི་གསུམ་ ནཱ་ལས་མར་བརྩམས་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ད་ད་རེས་དེ་བཟུམ་གྱི་མི་སེར་འདི་ཚུ་ཏེ་དུས་ཡུན་ཆུ་ཚོད་3་དེ་ཅིག་གི་རིང་ལུ་ཕྱི་ཁ་ལས་ཕར་ལུ་ཨ་ཙི་རེ་བྱོན་ཆོགཔ་བཟོ་མི་འདི་ཏེ་ཁ་ཙ་ཡང་རྒྱབ་ཁུངས་མ་བཏུབ་བཏུབ་ར་གསུངས་ཏེ་དང་པ་ཅིག་ཨ་ཙི་རེ་ཏེ་ཕྱི་ཁ་ལུ་ཁྱིམ་ནང་ར་སྡོདཔ་ད་ཧིང་སུ་ཕག་སུ་རྐྱབ་སྟེ་ག་ཅི་འབད་ན་མི་ཤེས་པས་མནོ་ཞིནམ་ལས་ཕྱི་ཁ་ལས་ཕར་ཨ་ཙི་རེ་ཐུགས་བག་ཕེབས་ཏོག་ཏོ་བཟོ་ནི་སྨོ་ཤིག་ལགས། ལགས། དེ་ལས་གཅིག་འདི་ང་བཅས་ཚོང་འབྲེལ་གྱི་དོན་ལུ་ཨིན་ཟེར། ད་ཐུགས་བག་ཕེབས་ཏོག་ཏོ་སྦེ་སྡོད་མི་ཚུ་ལུ་འདི་ཚ་གྱང་མིན་འདུག། དེ་འབདཝ་ད་ལུ་ཚོང་འབྲེལ་འབད་དགོཔ་འདྲཝ་ཅིག་ཚོང་འབྲེལ་གྱི་ས་གོ་འདི་ངེས་ཏིག་སྦེ་དགོ་པས་ལགས། ཚོང་ཁང་འབད་རུང་ཚོང་ཁང་ནང་ལུ་དགོ་མི་འདི་ཚུ་ག་ར་ཐོབ་ཆོག་ཆོག། ཏེ་ད་རེ་བ་བསྐྱེད་དེ་སྦེ་འགྱོ་མི་འདི་ཚུ་འགྲུབ་ཆོག་ཆོག་སྦེ་ཅིག་དགོ་ནི་མས་པ་ལགས། ཏེ་ད་རེས་ནངས་པ་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ཕྱི་ཁ་ལས་ནང་འདྲེན་འབད་ནི་གི་ཅ་ལ་འདི་ཉུང་སུ་ཅིག་སྨོ་ཤིག་ལགས། ཏེ་ནང་ན་ཡོད་མི་འདི་ཚུ་མཁོ་སྒྲུབ་འབད་མི་མང་སུ་ཅིག་འབདཝ་ད་ལུ་རྫོགས་སུ་རྫོགས་སུ་སྦེ་འགྱོ་དེས་པ། ཨ་ནི་འབདཝ་ལས་བརྟེན་ཏེ་སྦེ་ད་ཚོང་ཁང་ཚུ་ཡང་ག་དེ་སྦེ་ར་ངོས་འཛིན་འབད་དེ་ཡོད་ག། དེ་ནང་གི་ད་ཚོང་ཁང་ངོས་འཛིན་འབད་བཞག་པ་མི་བཏུབ་པས་ལགས། དེ་ནང་ལུ་དགོ་མི་འདི་ཚུ་ཚང་དགོ་པས་ལགས། དེ་ཅིག། ལགས། ད་སྤྱིར་བཏང་ཏེ་ནཱ་ད་ལྟོ་གསུང་དོ་བཟུམ་སྦེ་ཏེ་མི་སེར་གྱི་མཁྱེན་དགོཔ་འདི་ད་རེས་ཀྱི་ཆོག་ཐམ་འདི་ཏེ་ང་བཅས་ར་གི་ད་ལག་ལེན་འཐབ་ད་ལུ་ཏེ་ལཱ་གཉིས་རྐྱངམ་ཅིག་ར་གིས་མི་ཆོག་ཟེར་ཞུ་ནི་སྦེ། ཡང་ན་ཚོང་རང་གི་ངེས་པར་དུ་མཁོ་བའི་གི་ཏེ་ཨེ་སེན་ཤལ་ཨའི་ཊེམ་ཟེར་ཞུ་མི་ཏེ་ནི། ལགས། མར་བཞེས་པར་བྱོན་ནི་གི་ད་གཅིག་འདི་ཏེ་ཨ་ཙི་ཅིག་ཏེ་ཁྱིམ་ནང་བཞུགསཔ་ད་ལུ་སྟབས་མ་བདེ་བར་ཏེ་ཁམས་སངས་རང་གི་ས་གོ་འདི་ནང་ལུ་རང་གི་ཛོན་འདི་ནང་ལུ་བྱོནམ་ད་ལུ་ཏེ་འདི་གཉིས་ལག་ལེན་འཐབ་ཆོག་ཟེར་ཞུ་ནི་སྦེ་ཨིན་ལགས། ད་རང་རང་ས་གི་ཏེ་ས་གོ་ལགས། ད་ས་གོ་གི་བཀོད་མཚམས་འདི་བཀོད་དེ་གི་སྦེ་ཏེ་ནཱ་ད་ཅི་གི་ཆོག་ཐམ་གྱི་རྒྱབ་ཁར་ཕུལ་མི་འདི་ནང་ལུ་མ་གཞི་གི་ད་ཚོང་ཁང་འདི་ཚུ་ཡང་ཏེ་རབ་བྱུང་པ་ཅིན་ཏེ་འདི་ནང་ལུ་བཀོད་དགོ་པས་ཨིན། ཏེ་ཨིན་རུང་ད་ལྟོ་ང་བཅས་ར་ཚོང་ཁང་འདི་ཚུ་ད་ཚོང་ཁང་གི་འབད་བ་ཅིན་ད་འདི་ནང་ལུ་གྱངས་ཁ་ག་དེམ་ཅིག་ཡོད་ག། ཏེ་ཚོང་ཁང་འདྲཝ་མ་འདྲཝ་ཏེ་ཡར་གོ་རོ་སི་རི་ལས་འགོ་བཙུགས་ཏེ་གི་སྦེ་ཏེ་ཚོད་བསྲེ་ཤ་དེ་ལས་ང་བཅས་ར་ཨོམ་མར་དར་ཚིལ་ཏེ་ག་ར་ཏེ་འདི་ནང་ལུ་ཐོ་བཀོད་དེ་གི་སྦེ་ཏེ་ད་ལྟོ་ང་བཅས་ནཱ་གསུང་གྲོས་གནངམ་ད་ལུ་ཏེ་མར་ལས་བྱེད་ཚོགས་ཆུང་གི་ཡིག་ཚང་ནང་ལུ་ཏེ་ནི་ཕྱག་ལཱ་གནང་མི་ག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ག་དེ་ག་དེ་འགྱོ་འགྱོ་ཏེ་ནངས་པ་གི་ནང་འཁོད་ནང་ར་ཏེ་ནི་ང་བཅས་ར་གི་ཚོང་ཁང་འདི་ཚུ་ག་ར་ངོས་འཛིན་འབད་ཚརཝ་ཅིག་དོ་རུང་ནི་ཡང་ང་བཅས་ད་ལྟོ་ནཱ་ཡོད་མི་གི་ཏེ་རྒྱབ་ཁ་ལུ་ཡོད་མི་གི་ཏེ་ས་ཁྲ་བཟུམ་སྦེ་ཏེ་ས་ཁྲ་ཅིག་ནང་ལུ་ཚོང་ཁང་འདི་ཚུ་ག་ར་ངོས་འཛིན་འབད་འབད་སྦེ་ཏེ་ས་ཁྲ་ཅིག་ང་བཅས་ཀྱི་ཡོངས་འབྲེལ་གྱི་ཐོག་ལས་སྦེ་དེ་ལས་མི་སྡེ་བརྡ་བརྒྱུད་ཕེསི་བུཀ་ལོ་ཏེ་ཝཊསི་ཨེཔ་ལོ་ཝི་ཅེཊ་ནང་ལས་ཕར་ང་བཅས་ཀྱིས་ནི་ནང་ལུ་ཏེ་ཚོང་ཁང་ཡང་ག་ཏེ་ལས་ག་ཏེ་ལས་ཕར་ཡོད་ག་ཏེ་དང་འཕྲོ་འཕྲོ་སྦེ་ཏེ་བཀོད་པའི་གི་ཁར་ལུ་ད་ཚོང་ཁང་ནང་ལུ་ཏེ་ནི་ནང་ཅ་ཆས་འདི་ཚུ་ཏེ་ད་ནཱ་གིས་གསུངམ་ཨིན་མས། ད་ཅ་ཆས་འདི་ཚུ་ལ་ལུ་ཅིག་ཏེ་ཚོང་ཁང་ཅ་ཆས་མ་ལང་པར་ཏེ་རྫོགས་ནི་གི་ཨ་ནེ་སྦེ་གོ་སྐབས་ཨ་ནེ་སྦེ་འདུག་ཟེར་ཨ་ནེ་སྦེ་ཉེན་ཁ་ཨ་ནེ་སྦེ་འདུག་ཟེར་ཨ་ནེ་སྦེ་གསུངམ་ཨིན་མས། ཏེ་ཚོང་ཁང་འདི་ཚུ་ཡང་ང་བཅས་ར་ཏེ་ངེས་ལྷན་ཁག་དེ་ལས་ད་ཚོད་བསྲེ་གི་རིགས་འབད་བ་ཅིན་ཡང་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ནི་ནང་ལུ་རྒྱབ་སྐྱོར་ག་དེ་སྦེ་ཕུལ་དགོཔ་ཨིན་ན་ཏེ་བུང་ཚོང་རྐྱབ་མི་ཅེས་པ་ང་བཅས་ཨིང་སྐད་ནང་འབད་བ་ཅིན་ཏེ་རི་ཊེ་ལར་མེན་པར་ཞིན་ན་སྦེ་ཏེ་ཧོལ་སེ་ལར་འདི་ཚུ་ནང་ལས་ཏེ་ཧོལ་སེ་ལར་འདི་ཚུ་གིས་ང་བཅས་ཀྱིས་ངོས་འཛིན་འབད་མི་གི་ཚོང་ཁང་འདི་ཚུ་ནང་ལུ་ཏེ་ག་དེ་སྦེ་བཟའ་སྤྱོད་འདི་ཚུ་ཏེ་ནི་ནང་ལུ་ག་དེ་སྦེ་ཕུལ་དགོཔ་ཨིན་ན་ནི་ཡང་ང་བཅས་ཀྱིས་དྭངས་གསལ་གྱི་ཐོག་ལས་ཏེ་མར་ད་ལྟོ་བརྩམ་མི་ག་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཚོང་པ་འདི་ཚུ་གི་ཏེ་ཁ་ཐུག་ལས་འབད་བ་ཅིན་ཏེ་ང་བཅས་གལ་སྲིད་ད་དཔྱེ་འབད་བ་ཅིན་ད་ནོར་འཛིན་ནང་ཨིན་མས་ལགས། ད་ནོར་འཛིན་གྱི་འདེམས་ཁོངས་ནང་ལུ་ཏེ་ཚོང་ཁང་མང་རབས་ཅིག་ཡོད། ཏེ་ནི་ནང་ལུ་བཞུགས་མི་འདི་ཏེ་མི་ངེས་པར་དུ་བཞུགས་མི་གི་ང་བཅས་ར་གི་བཟའ་ཚང་ཉུང་སུ་ཅིག་འབདཝ་ད་ལུ་ཏེ་ཚོང་ཁང་ག་ར་ཆོགཔ་ཨིན་ན་ཟེར་བའི་གི་ཐུགས་བཞེད་གནང་སྟེ་འདུག་ལགས། ད་ང་བཅས་ཀྱི་འགྲོ་འགྲུལ་བཀག་དམ་གྱི་ཏེ་དུས་ཚོད་འདི་ནང་ལུ་ཏེ་ཚོང་ཁང་ག་ར་ལུ་ཏེ་གོ་སྐབས་ཨ་ནེ་སྦེ་ཕུལ་ནི་ཟེར་ཞུ་ནི་ཨིན་ལགས། ཏེ་གོ་སྐབས་ཕུལ་ནི་ཟེརཝ་ད་ལུ་ཏེ་གལ་སྲིད་ག་དེམ་ཅིག་སྦེ་ཚོང་ཁང་ག་ར་ཕྱེཝ་ད་ལུ་ནི་ནང་ལུ་སྟབས་མ་བདེཝ་ཐོན་སོཔ་འདྲཝ་ཅིག་འབད་བ་ཅིན་ཏེ་ཚོང་ཁང་ད་རིས་ཅིག་ཕྱེ་བ་ཅིན་ནངས་པ་ག་དེ་ཕྱེ་ནི་ལགས། གནངས་ཚེ་ག་དེ་ཕྱེ་ནི་ལགས། ཏེ་ནི་ཡང་ང་བཅས་ཀྱིས་ནི་ནང་ལས་མར་ཏེ་གྲ་སྒྲིག་འབད་དེ་གི་སྦེ་ཏེ་ཚོང་ཁང་ག་ར་ལུ་ཏེ་ད་གོ་སྐབས་ཕུལ་ཁར་ལུ་ད་ཅི་འདི་ང་བཅས་ར་མི་སེར་ལུ་ཞུ་དགོ་མི་འདི་ལགས། ཏེ་ས་གོ་ལ་ལུ་ནང་ལུ་ད་དཔྱེ་བཟུམ་ཅིག་འབད་བ་ཅིན་ཡར་མུ་ཏིག་ཐང་སྟོད་མས་ལགས། ཏེ་མུ་ཏིག་ཐང་སྟོད་དེ་ལས་མར་ལུང་སྟོད་ཕུ་འབད་བ་ཅིན་ཡར་ལུབ་སྡིངས་ནང་ལས་ཕར་ལུ་ཏེ་ད་ལྟོ་གི་ཆགས་སྡོད་ཀྱི་ཡོད་མི་ཏེ་ཚོང་ཁང་ཕུད་རྡོག་ཅིག་མིན་ནུག་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱིས་ཁས་ལེན་ཏེ་གི་སྦེ་ཏེ་ད་ལྟོ་གི་འབད་སྲོལ་ཡོད་དོ་བཟུམ་སྦེ་ཏེ་ཨིང་སྐད་ནང་འབད་བ་ཅིན་ཏེ་ཌེ་ལི་ཝ་རི་ཨོབ་ཤཱན་ཟེར་ཞུཝ་ཨིན་མས། ཏེ་བཟའ་སྤྱོད་ཀྱི་ཅ་རྣམ་དེ་ལས་ནི་ད་ངེས་པར་དུ་མཁོ་བའི་གི་ཚོད་བསྲེ་འདི་ཚུ་ང་བཅས་ཀྱིས་ནི་ནང་ལུ་སྐྱེལ་འདྲེན་འབད་དེ་གི་སྦེ་ཏེ་ད་ས་གོ་ཚོང་ཁང་མེད་མི་འདི་ཚུ་ནང་ལས་ཨ་ནེ་སྦེ་ཕུལ་ནི་གི་སྦེ་ཏེ་ནི་ནང་ཧ་ལམ་ཏེ་གྲ་སྒྲིག་ཚུད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ཙི་རེ་མ་པ་ད་ཅི་ནཱ་གིས་གསུངས་ཏེ་ད་ལོག་སྟེ་ར་ཁག་ཆེ་དགོཔ་འདི་ཁག་ཆེ་ནུག་མས་ལགས། ཨ་ནི་ང་བཅས་ར་གི་བདེ་སྲུངཔ་འདི་ཚུ་དང་དེ་ལས་ཏེ་ལས་བྱེདཔ་ག་ར་འབད་རུང་འབད་རུང་དེ་ནང་ལུ་ང་བཅས་ར་གི་ཏེ་ད་ཀཱཌ་འདི་ཚུ་ཆོག་ཐམ་འདི་ཚུ་བཀྲམ་བྱོན་པའི་སྐབས་སུ་ལུ་ད་ཨ་ཙི་རེ་བྱི་སོབ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་ར་ཅིག་ངོས་འཛིན་ནཱ་བུ་དང་གཅིག་ཁར་ལུ་འབྲེལ་བ་འཐབ་དགོཔ་ཨིན་ན། དེ་གི་འབྲེལ་བ་འཐབ་ད་ལུ་ངོས་ལེན་ཚུ་ཡང་དུས་མཐུན་ར་མཛད་ཚུགས་པའི་གི་ས་གོ་ཅིག་ག་དེ་སྦེ་བཟོ་སྟེ་ཡོད་ག་ཅིག་ལགས། ལགས། ད་ནི་འབྲེལ་བ་འཐབ་ནི་གི་མེན་པའི་གི་ཏེ་ཧེ་མ་ལས་ང་གིས་ཞུ་དགོ་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཆོག་ཐམ་གྱི་ བགོ་བཀྲམ་འབད་ནི་འདི་ཏེ་དྲོ་པ་ཆུ་ཚོད་10ལས་ཏེ་འགོ་བཙུགས་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འགོ་བཙུགསཔ་ད་ལུ་ཏེ་ད་ལྟོ་མར་ལ་ལུ་ཅིག་གི་གཟིམ་ཅུང་ནང་ལས་ཕར་ཏེ་ང་བཅས་བདེ་སྲུངཔ་དང་ཏེ་ཁྲོམ་སྡེ་གི་འཐུས་མི་མི་སྡེ་ཚོགས་པ་འདི་ཚུ་ཏེ་སྒོ་བརྡུང་སྟེ་གིས་ཏེ་བྱོན་དོ་འོང་། ཏེ་གལ་སྲིད་ག་དེམ་ཅིག་སྦེ་བྱོན་པ་ཅིན་ཏེ་འདི་ནང་ལུ་ག་དེ་དྲག་དྲག་ཏེ་མཉམ་འབྲེལ་གྱི་ཐོག་ལས་སྦེ་རྒྱབ་སྐྱོར་ཅིག་ཕུལ་གནང་ཟེར་ཨ་ནེ་སྦེ་ཞུ་ནི་དང་གཅིག་ཁར་ལུ་ད་ད་ལྟོ་གི་ང་བཅས་ཀྱི་དམིགས་ཡུལ་འདི་ལགས་ཏེ་ཐིམ་ཕུག་ཁྲོམ་སྡེ་དང་དེ་ལས་ཁྲོམ་གྱི་ཏེ་ཉེ་འདབས་ལུ་ཡོད་མི་གི་ཡར་ཀ་ཝང་རྒེད་འོག་དང་མར་ལྕང་རྒེད་འོག་གི་ཏེ་ས་གོ་དྲུག་འདི་ནང་ལུ་ཏེ་ངེས་པར་དུ་མི་འབུམ་གཅིག་དང་ཏེ་སྟོང་ཕྲག་30ལྷགཔ་ཅིག་འདི་ནང་ལུ་ང་བཅས་ཀྱིས་ངོས་འཛིན་འབད་དེ་གིས་ཡོད་ཟེར་ཞུ་ནི་སྦེ་ཨིན། ལགས། ཏེ་ཕྱི་མི་གི་གུང་གྲངས་ཏེ་བཟའ་ཚང་འབད་བ་ཅིན་ཧ་ལམ་ཏེ་ཆོག་ཐམ་31000དེ་ཅིག་ཏེ་འདི་ནང་ལུ་གྲ་སྒྲིག་འབད་དེ་གིས་སྦེ་ནཱ་ལས་ཕར་ཕུལ་བར་བྱོན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་ཆོག་ཐམ་འདི་ཏེ་ག་དང་ག་གིས་ཐོབ་ནི་གི་ཏེ་འོས་འབབ་ཡོདཔ་སྨོ་ཟེར་བ་ཅིན་ཏེ་ཁྱིམ་བཟའ་ཚང་ཡོད་མི་ག་ར་ལུ་ལགས། ལགས། ཏེ་སྡིངས་ཁྱིམ་ནང་བཞུགས་རུང་བཞུགས། ཏེ་རང་གི་ཁྱིམ་ནང་བཞུགས་རུང་བཞུགས། ཡར་གླ་ཁར་ཏེ་གླ་སྤྱོད་འབད་དེ་གིས་སྦེ་བཞུགས་རུང་བཞུགས། དེ་ལས་ད་རུང་དེ་མེན་པར་སྦེ་ཏེ་ཉམ་ཆུང་འདི་ཚུ་འབད་བ་ཅིན་ད་བར་གུར་ནང་ལས་ཕར་བཞུགས། ཏེ་ལ་ལུ་ཅིག་ཡར་བཤམ་པ་ནང་བཞུགས། ལ་ལུ་ཅིག་མར་བེསི་མེནཊ་ནང་ལས་མར་བཞུགས། ལགས། དེ་ལས་བཟོ་སྐྲུན་འབད་ས་གི་ས་གོ་ཏེ་ཨ་ནི་ཚུ་ནང་ལས་ཕར་ག་ར་ང་བཅས་ག་དེ་ཏེ་ད་དྲག་དྲག་ཁྱབ་ཚུགས་ཚུགསཔ་ཅིག་ཏེ་ད་རིས་ཨ་ནི་ནང་ལུ་ད་རིས་དང་ནངས་པ་གི་ནང་ལུ་ཏེ་བཀྲམ་སྤེལ་འབད་ནི་གི་ཨ་ནེ་སྦེ་གྲ་སྒྲིག་འབད་དེ་གིས་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནེ་སྦེ་འབད་བའི་ཁར་ལུ་ཏེ་གལ་སྲིད་ད་རུང་ག་དེམ་ཅིག་སྦེ་ཏེ་ང་བཅས་ཀྱིས་ཆ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལུ་ཞུ་མི་གི་ཊོལ་ཕི་རི་ནམ་བར་ཏེ་ཊོལ་ཕི་རི་གི་བརྒྱུད་འཕྲིན་ 1000 ནང་ལུ་ཏེ་ང་བཅས་དང་མཉམ་འདི་གིས་ཏེ་འབྲེལ་བ་འཐབ་པ་ཅིན་ཏེ་ད་རུང་ཆོག་ཐམ་འདི་ཏེ་ང་བཅས་ཀྱིས་ནཱ་རང་རང་ས་གི་ཁྱིམ་ནང་ལུ་ཏེ་བཅར་ཏེ་གིས་སྦེ་ཏེ་ཆོག་ཐམ་འདི་ཕུལ་བ་ལུ་ཨ་ནེ་སྦེ་བཅར་འོང་ཟེར་ཨ་ནེ་སྦེ་ཞུ་ནི་ཨིན། ད་ཨ་ནི་བདེ་སྲུངཔ་ཚུ་དང་གཅིག་ཁར་ལུ་འབྲེལ་བ་འཐབ་པའི་སྐབས་སུ་ལུ་ད་ང་བཅས་ར་ཁྱིམ་ནང་ཡོད་མི་ཚུ་གིས་མཉམ་འབྲེལ་དང་དེ་ལས་རྒྱབ་སྐྱོར་ཅིག་ག་དེ་སྦེ་ཕུལ་དགོཔ་ཨིན་ན་དེ་ཁག་ཆེ་ནི་མས། ག་ཅི་སྨོ་ཟེར་བ་ཅིན་ད་ལ་ལུ་ཅིག་ང་བཅས་ར་བདེ་སྲུངཔ་འདི་ཚུ་ཕྲོནཊ་ལའིན་ཟེར་སླབ་མས་སྨོ་ཤིག་ལགས། ཏེ་ད་ཐད་ཀར་དུ་ཏེ་ཉེན་ཁ་ཆེ་ས་གི་ས་གོ་ནང་ལུ་ཕར་ཏེ་ཕྱག་ལཱ་མཛད་སྦེ་བཞུགས་མི་ཅིག་འབདཝ་ད་ལུ་ཏེ་ཁྱིམ་ནང་ལུ་ཕར་བཞུགས་མི་དེ་ལས་ཤོག་འཛིན་ཏེ་ཡར་ཕུལ་བར་བཅར་བའི་སྐབས་སུ་ལུ་ཁོང་ཁ་ཐུག་ལས་རྣམ་རྟོག་རེ་ཟ་བ་ཅིན་ད་རུང་དེ་ནང་ལུ་འབྲེལ་བ་འཐབ་ནི་དང་ཁ་གསལ་ཕུལ་ནི་ནང་ལུ་ཨ་ཙི་ཙི་དོགས་པ་ཟ་སྟེ་སྦེ་བཞུགས་ནི་ཉེན་ཁ་འདུག་པ་སྨོ་ཤིག་ལགས། ལགས། དེ་ཅིག་ད་མཇུག་ར་ཟེར་ད། ལགས། ད་ང་བཅས་ཀྱིས་ད་ད་རེས་ནཱ་ལས་ཕར་ད་གསོལ་འདེབས་ཟེར་སླབ་རུང་ང་བཅས་ར་གི་ཏེ་བདེ་སྲུངཔ་གི་འགོ་འདྲེན་གྱི་ཐོག་ལུ་ཏེ་ཆོག་ཐམ་འདི་ཕུལ་བར་བྱོན་མི་སྐབས་ལུ་ཏེ་ཁྱིམ་ནང་གི་མི་བཟའ་ཚང་ག་ར་བྱོན་མི་དགོ་ལགས། ཏེ་གོ་ཤེས་ཉན་ཤེས་ཅིག་ཏེ་ཡང་ན་ཕྱི་ཁར་ཡང་ན་ཏེ་ད་ག་སྟབས་བདེ་མི་ནང་ལུ་ཏེ་ཁོང་ར་མཉམ་འབྲེལ་གྱི་ཐོག་ལས་སྦེ་བྱོན་ཏེ་གིས་སྦེ་ཏེ་ག་དེ་དྲག་དྲག་ང་བཅས་ལུ་ཏེ་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་སྦེ་ཨིན། ཏེ་དེ་སྦེ་འབད་བའི་སྐབས་ལུ་ཏེ་བགོ་བཀྲམ་འབད་བར་བྱོན་མི་སྐབས་ལུ་ཏེ་ལ་ལུ་ཅིག་ད་ང་བཅས་ར་ཏེ་ས་གོ་གནམ་མེད་ས་མེད་ཏེ་ས་གོ་ལིང་ལིང་སྦེ་ཡོད། ཏེ་ཨ་ནི་ནང་ལུ་ནང་འཁོད་ནང་ལུ་བྱོན་གེ་ཟེརཝ་ད་ལུ་ཏེ་རོ་ཁྱི་རེ་ཏེ་ཨ་ནི་ནང་ལུ་སྟབས་མ་བདེཝ་ཨ་ནེ་སྦེ་སྲིད་ནི་མས་ལགས། ཏེ་ལ་ལུ་ཅིག་མར་ལས་བེསི་མེནཊ་ནང་བཞུགས། ལ་ལུ་ཅིག་ཡར་བཤམ་པ་ནང་བཞུགས། དེ་ལས་ལ་ལུ་ཅིག་ད་ཁྱིམ་སྒོ་ལྡེ་མིག་རྐྱབ་སྦེ་འབདཝ་ད་ལུ་ཏེ་ཨ་ནི་ནང་ལུ་སྟབས་མ་བདེཝ་ཨ་ཙི་རེ་ཐོན་ནི་སྲིད་ནི་དེ་གིས་ད་ས་གོ་ལིང་ལིང་སྦེ་བཞུགས་ཏེ་ཡོད་མི་ཚུ་གིས་ཏེ་མོ་བཱའིལ་ནམ་བར་རང་གི་བརྒྱུད་འཕྲིན་གྱི་ནམ་བར་ཅིག་ཏེ་ནཱ་གེཊ་ནང་ལུ་ཏེ་བྲིས་སྦེ་སྦེ་ང་བཅས་བདེ་སྲུངཔ་དང་ཏེ་ཨ་ནི་ནང་འགོ་འདྲེན་པ་འདི་ཚུ་བྱོན་མི་སྐབས་ལུ་ཨ་ནི་ནང་བྲིས། དེ་ལས་ད་དེ་མེན་པར་ཏེ་སྒོ་བརྡུང་བྱོན་མི་སྐབས་ལུ་ཏེ་ད་ག་དེ་དྲག་དྲག་ང་བཅས་ལུ་ཏེ་ད་ང་བཅས་ཀྱི་བདེ་སྲུངཔ་འདི་ཚུ་ལུ་ཏེ་རྒྱབ་སྐྱོར་ཅིག་གནང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཞུཝ་དང་བཅས་པ་ལུ་སྦེ་ད་ཨ་ནི་ནང་ལུ་མི་སེར་དམངས་ཀྱིས་ད་མ་པ་ད་ཅི་ཞུ་ནི་འདི་ཞུ་ཡི། ད་ཨ་ནི་ནང་ལུ་ཨིང་སྐད་ནང་འབད་བ་ཅིན་ད་dos and don't འབད་ཆོགཔ་དང་མ་ཆོགཔ་ལགས། ད་ཆོག་ཐམ་འདི་བསྣམས་ཏེ་གིས་སྦེ་ཏེ་ཕྱི་ཁར་བྱོན་མི་སྐབས་ལུ་ཏེ་འབད་དགོཔ་ཏེ་ཌུསི་འདི་ག་ཅི་སྨོ་ཟེར་བ་ཅིན་ད་ཅི་ང་གིས་ཞུ་ཡི་སྨོ་ལགས། ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་མི་སེར་དམངས་ཀྱི་ཏེ་ཉེན་སྲུང་གི་ཨིན་མས་ལགས། ཏེ་ཉེན་སྲུང་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁ་རས་འདི་ག་དེ་དྲག་དྲག་ཏེ་བཞེས་གནང་ཟེར་ལགས། ད་གཉིས་པམ་འདི་བར་ན་ང་བཅས་ར་གི་བྱོན་མི་སྐབས་ལུ་ཏེ་ད་ཕིཊ་ཏེ་ས་སྟོང་ཕིཊ་6འདི་ཏེ་ག་དེ་དྲག་དྲག་ཏེ་ཨ་ནི་ནང་ལུ་བཞག་སྟེ་གིས་སྦེ་ཏེ་བཞུགས་གནང་ཟེར་ཞུ་ནི་སྦེ་ལགས། ད་གསུམ་པམ་འདི་ཏེ་ཕྱག་བསིལ་ནི་ལགས། ད་ཌུསི་གི་ནང་ལས་ཨ་ནེམ་ཅིག་ཞུ་བཞག་གེ་ལགས། ད་ཌོནཊསི་ནང་འབད་བ་ཅིན་ཆོག་ཐམ་འདི་ཏེ་ད་གཅིག་གིས་བསྣམས་ཏེ་གིས་སྦེ་དོ་རུང་ཉིན་དང་གཅིག་ཁར་ལུ་ཡང་ན་རང་གི་ཨམ་སྲུ་ཡང་ན་རང་གི་རྨགཔ་རང་གི་ཨ་པ་ཨ་ནེ་སྦེ་ཏེ་མི་དོ་རུང་ཐེབས་སྦེ་ཏེ་ཨ་ནེ་སྦེ་བྱོན་གནང་མ་ད་ཟེར་ཞུ་ནི་སྦེ་ལགས། ཏེ་ཀཱརཌ་གཅིག་གིས་ཏེ་མི་ངོམ་གཅིག་རྐྱངམ་གཅིག་ཏེ་ང་བཅས་ར་གིས་ད་ཅི་ཕུལ་མི་གི་ཏེ་ད་དུས་ཚོད་དྲོ་པ་ཨིན་ན་ཉིནམ་ཨིན་ན་ཕྱི་རུ་ཨིན་ན་ཏེ་ཨ་ནི་ནང་བྱོན་དགོ་པའི་ཁར་ལུ་ད་ཌོནཊསི་ནང་ལུ་ཏེ་འབད་མ་ཆོག་པའི་ནང་ལུ་ད་ང་བཅས་ལུ་མི་ལུ་ཅིག་གསོལ་འདེབས་འདི་ག་ཅི་ཞུ་དགོཔ་སྨོ་ཟེར་བ་ཅིན་ད་སྣུམ་འཁོར་བསྣམས་ཏེ་གིས་སྦེ་ཏེ་བྱོན་ནི་གི་མེན། ཞབས་སྟོང་སྦེ་རང་གིས་ག་ཅི་འབད་དེ་འབད་རུང་ཏེ་ཞབས་སྟོང་སྦེ་བྱོན་དགོ་པས། ཏེ་ཨ་ནེ་སྦེ་ཞུ་བ་ཕུལ་ཁར་ལུ་ད་དོ་རུང་ཌོནཊ་ནང་ལུ་ཅིག་ག་ཅི་ཞུ་དགོཔ་སྨོ་ཟེར་བ་ཅིན་རང་གི་ཛོན་ལགས། ཏེ་རང་གི་ས་གོ་གི་ནང་ལས་ཏེ་ཕྱི་ཁར་ལུ་ཏེ་བྱོན་མ་ད་ཟེར་ཏེ་ད་ ཞུ་བའི་ཁར་ལུ་ཏེ་ད་དོ་རུང་ནཱ་ལུ་ཌོན་ནང་ལུ་ཞུ་དགོ་མི་ཅིག་འདི་ཚོང་རྐྱབ་པའི་གི་ཞོར་ཁར་ལུ་རང་གི་ལྟ་རྟོག་ས་དང་རང་གི་ཕམ་སྤུན་ཆ་གི་ཏེ་ཁྱིམ་ནང་ལས་ཕར་ཡང་ཏེ་དོ་རུང་ཆོག་ཐམ་ཡོད་ཟེར་ག་ལགས། ཏེ་ནི་འབག་སྟེ་གི་སྦེ་ཏེ་བྱོན་མ་ད་ཟེར། ལགས་སོ། ཏེ་ཌུས་དང་ཌོན་གྱི་ནང་ལུ་ཏེ་ཨ་ནེམ་ཅིག་སྦེ་ཞུ་དགོ་པས་ལགས། ལགས་སོ། བཀའ་དྲིན་ཆེ། ལས་བྱེད་ཚོགས་ཆུང་གི་འཐུས་མི་ཡང་བཀྲ་ཤིས་དཔལ་འབྱོར་ལགས། གཙོ་བོ་འདི་ར་ད་རིས་ང་བཅས་ཀྱིས་དེ་སྦེ་གསལ་ཏེ་སྦེ་ཕུལ་དགོ་མི་ད་ཅི་གོང་ལས་ཞུ་ཡི། ད་རིས་ལས་འགོ་བཙུགས་ཏེ་ང་བཅས་ཀྱིས་ཆོག་ཐམ་འདི་ཏེ་ད་བགོ་བཀྲམ་འབད་ནི་འགོ་བཙུགསཔ་མས། དེ་ལས་ཚོང་ཁང་ཚུ་ནངས་པ་ལས་སྒོ་ཕྱེ་ནི་འགོ་བཙུགསཔ་མས། ཨ་ནི་འབདཝ་ད་ལུ་ཨ་ནི་གི་དུས་ཚོད་ནང་ལུ་ད་འབད་ཆོགཔ་ག་ཅི་ཨིན་ན་མ་ཆོགཔ་ག་ཅི་ཨིན་ན་དེ་ཅིག་ལེགས་ཤོམ་སྦེ་ཏེ་མཁྱེན་དགོཔ་ཁག་ཆེ་མནོ་ཞིན་ན་ཏེ་ཁ་གསལ་སྦེ་ད་ཅི་འགོ་བཙུགས་པའི་སྐབས་སུ་ལུ་ང་བཅས་ཀྱི་ནཱ་འཐུས་མི་ཁ་ཐུག་ལས་ཞུ་སྟེ་ད་ལྟོ་གི་འབད་རུང་ཏེ་མཇུག་བསྡུཝ་ད་ལུ་འབད་ཆོགཔ་འདི་ག་ཅི་ཨིན་ན་འབད་མ་ཆོགཔ་འདི་ག་ཅི་ཨིན་ན་དེ་ཚུ་ཧིང་སངས་ས་སྦེ་ར་ཏེ་ད་ནཱ་ལུ་ཞུ་སྟེ་སྦེ་ཡོད། ཏེ་ལགས། ལགས། ད་དོ་རུང་ད་མཇུག་མ་བསྡུ་གི་ཧེ་མ་ད་ང་བཅས་ལུ་ད་མི་སེར་ད་ནཱ་ཁྲོམ་སྡེ་ནང་དང་ཏེ་ཉེ་འདབས་ལུ་བཞུགས་མི་གི་མི་སེར་ལུ་ཞུ་དགོ་མི་འདི་ད་རིས་ཆོག་ཐམ་འདི་བཀྲམ་སྤེལ་འབདཝ་ད་ལུ་ལགས། ཨ་ཙི་ཙི་ཏེ་ད་འགྱུར་བ་སྦེ་ཏེ་འབད་ཚུགས་པའི་གི་ཐིག་ཕན་ཐབས་ལུ་སྦེ་ད་རང་གི་བཟའ་ཚང་ནང་ལུ་ཏེ་ཡི་གུ་འབྲི་ལྷག་གལ་སྲིད་ག་དེམ་ཅིག་སྦེ་ཤེས་མི་ཡོད་པ་ཅིན་ད་ང་བཅས་ཀྱི་བདེ་སྲུངཔ་འདི་ཚུ་བྱོནམ་ད་ལུ་ནི་ནང་ལུ་ད་རང་གི་བཟའ་ཚང་ནང་ལུ་ཏེ་མི་ག་དེམ་ཅིག་ཡོད་ག་ལགས། ལགས། མི་ཡོད་པའི་ནང་ལས་ཏེ་ཕོ་ག་དེམ་ཅིག་ཡོད་ག། ཏེ་མོ་ག་དེམ་ཅིག་ཡོད་ག། ལོ་ན་ཏེ་མི་རྒསཔ་ཡོད་པ་ཅིན་ལོ་ན་60་ལས་ཡར་ད་མི་ག་དེམ་ཅིག་ཡོད་ག། དེ་ལས་ལོ་ན་10་ལས་མར་ག་དེམ་ཅིག་ཡོད་ག། ཏེ་ཕྱི་ཁོངས་ཀྱི་མི་ག་དེམ་ཅིག་ཡོད་ག། ཏེ་ཨ་ནི་ཚུ་ག་ར་བཀོད་པའི་གི་ཁར་ལུ་ཏེ་བརྒྱུད་འཕྲིན་གྱི་ནམ་བར་གཉིས་ག་དེ་འབད་རུང་ཏེ་གནང་གནང་ཟེར་ཞུ་ནི་སྦེ་ལགས། ལགས་སོ། ལགས་སོ། ཏེ་ནི་ང་བཅས་ཀྱིས་ཏེ་བསྡུ་སྒྲིལ་འབད་དགོ་མི་འདི་ད་གལ་སྲིད་ག་དེམ་ཅིག་སྦེ་ནངས་པ་གནངས་ཚེ་ང་བཅས་ར་གིས་ཊེསཊ་རེ་འབད་དེ་ལས་ནཱ་ཁབ་རེ་བཙུགས་དགོ་པ་ཅིན་ནི་སྟབས་བདེ་ཏོག་གི་ཐོག་ལས་སྦེ་ཏེ་ང་བཅས་ལུ་དེ་སྦེ་རྒྱབ་སྐྱོར་ཅིག་མཛད་ད་པ་ཅིན་ང་བཅས་ཀྱི་ཆོག་ཐམ་འདི་ཚང་ཡིན་བསྟུན་སུ་ཅིག་སྦེ་བཀྲམ་སྤེལ་འབད་ནི་ནང་ལུ། ལགས་སོ། ཏེ་ལགས་སོ། ཕན་ཐོགས་ནི་མས་ཟེར་ཞུ་ནི་སྦེ་ལགས། ལགས་སོ། ད་བཀའ་དྲིན་ཆེ་ལགས། ང་རའི་ཁ་ཐུག་ལས་ལོགས་སུ་སྦེ་ག་ནི་ཞུ་དགོ་མི་ད་ནཱ་རོགས་འཐུས་མི་ཁ་ཐུག་ལས་ག་ར་ཞུ་ཚར་ཡི། ཧིང་སངས་འབདཝ་ལས་བརྟེན་ཏེ་སྦེ་མཛད་ཆོག་མི་ག་ཅི་ཨིན་ན་མཛད་མ་ཆོག་མི་ག་ཅི་ཨིན་ན་དེ་བཟུམ་གྱི་ལམ་ལུགས་བརྩམ་མི་འདི་ག་ཅི་ཨིན་ན་ག་ར་ཧིང་སངས་ས་སྦེ་མཁྱེན་མཁྱེནམ་འོང་དོ་ཡོདཔ་ཅིག། ཁ་ཙ་དུས་ཡུན་ཆུ་ཚོད་2་དེ་ཅིག་ད་རིས་ཡུདཔ་ཅིག་སྐར་མ་30་དེ་ཅིག་དུས་ཡུན་ཆུ་ཚོད་1་དེ་ཅིག་རིང་ལུ་འགོ་འདྲེན་འཐབ་སྦེ་འབད་བའི་སྐབས་སུ་ལུ་ད་དམིགས་བསལ་ག་ནི་ཞུ་དགོ་མི་ག་ར་དེ་དང་འཁྲིལ་ཏེ་སྦེ་མཛད་དེ་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་བཀའ་དྲིན་ཆེ་ལགས།